བར་ཅན་ཊུ་ཌེ་གི་འགོ་འདྲེན་འཐབ་པའི་ལས་རིམ་ཕེསི་ཊུ་ཕེསི་མི་ག་ར་ལུ་ཏེ་ང་དབང་ཆེན་དཔལ་ང་གིས་སྦེ་ཡང་བསྐྱར་དུ་ག་ར་ལུ་སྐུ་གཟུགས་བཟང་པོ་ཞུ་ནི་ལགས། ཏེ་མ་གཞི་ཏེ་ད་རེས་ཀྱི་གེམ་འདི་འབད་བ་ཅིན་འབྲུག་གློག་བརྙན་ཚོགས་པ་གི་འོག་ལུ་ཏེ་ལོ་ངོ་མང་ཡོདཔ་ཅིག་ཏེ་ཁོ་ཕོ་འཁྲབ་ཅིག་སྦེ་ཕྱག་ཞུ་ནུག་ལགས། ཏེ་མ་གཞི་ཁོ་གི་ངོ་ལོགས་སུ་སྦེ་འདི་ཞུ་མི་དགོ། ཨིན་ཟེར་ཅི་རུང་ཏེ་ང་བཅས་ཕོ་འཁྲབ་ཅིག་ཇི་མི་རིན་འདི་ཏེ་ནཱ་ལུ་སྐུ་མགྲོན་སྦེ་འབོ་སྟེ་ཡོད་ཞུ་ནི་ལགས། ཏེ་དང་པ་ར་ཨོ་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཞུ་ནི། ང་བཅས་ལས་རིམ་ནང་བྱོན་གནང་མི་འདི་ལུ། ཏེ་ཨོ་ལུ་ཏེ་ད་དྲི་བ་དང་པ་ལགས་ཏེ་ཨོ་གི་ཏེ་ཨིང་སྐད་ལས་འབད་བ་ཅིན་ཨེཀ་ཊིང་ཀེ་རི་ཡར་སྨོ་ལགས། ཨ་ནི་འདི་ག་དེ་སྦེ་འགོ་བཙུགས་ཡི་ལགས། དང་པ་ར་ད་བྷུ་ཊཱན་ཊུ་ཌེ་གི་ཕེསི་ཊུ་ཕེསི་ལས་རིམ་གཟིགས་གནང་མི་ག་ར་ལུ་ཏེ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་ཨེཀ་ཊིང་ནང་ལུ་མ་འགྱོ་ཧེ་མ་ཏེ་ཨ་ནི་བཟུམ་ནང་ལུ་གློག་བརྙན་གྱི་ནང་ལུ་ང་ར་ཆུང་ཀུ་ནང་ལས་སྤྲོ་བ་ཡོད་ནི་དེ་གིས་ཏེ་ང་ར་མར་སྤུ་ན་ལུ་དཔེ་ཆ་ལྟ་སྡོད། ཏེ་མར་ལས་བི་ཀོམ་ལྟ་སྡོད་པའི་གི་སྒང་ཨིན་ལགས། ཏེ་ཨ་ནི་སྒང་ཏེ་ང་བཅས་ཆ་རོགས་ད་ལྟོ་འབད་བ་ཅིན་ཌོག་ཊར་སེན་ཅུ་ཟེར་ཡོད། ཏེ་ཁོ་གིས་སྦེ་ད་ཨ་ནི་སྦེ་ཕར་ལུ་ད་ང་བཅས་ར་འབྲུག་པ་ཨ་ནི་སྦེ་འདུག་ཟེར་སླབ་སྦེ་སྦེ་ཏེ་གློག་བརྙན་གྱི་ཏེ་ཌའི་རེག་ཤཱན་ནང་ལུ་ཨ་ནི་སྦེ་འདུག། ཏེ་ཁྱོད་ར་སྤྲོ་བ་འདུག་ཟེར་སླབ་སྦེ་སྦེ་དེ་ལས་ང་བཅས་ནི་ཨ་ནི་ཕྱི་རུ་ར་མནོ་བསམ་སོ་སོ་ཐེབས་མ་བཏང་པར་ཏེ་ག་འདྲ་གསུམ་དེ་ཙམ་ཅིག་ཨིན་ལགས། ཏེ་ཨ་ནི་འབད་ནི་དེ་གིས་ཏེ་མར་ལུ་ཏེ་ག་རི་འདི་ག་བཟུམ་སྦེ་ཐོབ། ཏེ་ཨ་ནི་འབད་ནི་དེ་གིས་ང་བཅས་ནི་ཏེ་ཨ་ནཱ་ལས་ཕར་འགྱོ་མུམ་བའི་འགྱོ་སྦེ་སྦེ་ཏེ་དེ་ལས་ཀོརསི་ཅིག་ང་ར་གིས་འདི་ནང་འདི་གཞན་ནང་ནི་སྤྲོ་བ་ཨེཀ་ཊིང་ནང་འབད་ནི་དེ་གིས་ཏེ་ཨ་ནི་ཨེཀ་ཊིང་གི་ཀོརསི་གི་དོན་ལས་འགྱོ་ཅི། ཏེ་ཕར་ལྷོདཔ་ད་ལུ་ཏེ་ཁོང་གིས་ད་ང་བཅས་བྷུ་ཊཱན་ལུ་ཨ་ནི་ཆ་རོགས་གཉིས་ཀྱིས་ཨ་ནི་ཁོང་ར་གི་ས་ཇེ་ཤཱནསི་མས་ལགས། ད་ང་བཅས་ལུ་དགོཔ་འདི་ད་ཡར་ལུ་ད་ང་བཅས་ཀྱི་ཀེམ་ར་གི་རྒྱབ་ཁ་ལས་ཌའི་རེག་ཤཱན་ཨེ་ཌི་ཊིང་འདི་ཚུ་ཨ་ནི་ཚུ་ཁག་ཆེ། ཏེ་ད་ཨེཀ་ཊིང་ར་འདི་རང་གི་ནང་ཡོད་པ་ཅིན་ཐོན་ཐོན་འོང་ཟེར་སླབ་ནི་དེ་གིས་ལགས། ཏེ་ཨ་ནི་ནང་ལས་ཏེ་ང་ར་གིས་ད་འདི་ནང་ལུ་ཀོརསི་གི་ནང་ལས་དེ་ལས་རྐྱངམ་ཅིག་ང་གིས་ཧེ་མ་ཌའི་རེག་ཤཱན་དང་ཨེ་ཌི་ཊིང་ག་ནི་ཡང་མི་ཤེས་ལགས། ཏེ་ཨ་ནི་འབད་ནི་དེ་གིས་ད་ཨིན་པས། དེ་འདི་ཏེ་ཤུལ་ལས་ཕར་སྤུ་ན་གི་འདི་དཔེ་ཆ་མཇུག་བསྡུ་ཅི། དེ་ལས་ཕར་ཌའི་རེག་ཤཱན་དང་ཨེ་ཌི་ཊིང་མས་ལགས། ཏེ་ཨ་ནཱ་འགྱོ་དགོ་པས་སླབ་སྦེ་སྦེ་མར་ང་ར་གི་བི་ཀོམ་འདི་མཇུག་བསྡུ་ཅི། དེ་ལས་ལོག་ཕར་ནེགསིཊ་ཡར་ཏེ་མུམ་བའི་འགྱོ་སྦེ་སྦེ་དེ་ལས་ཨ་ནི་ནང་ལུ་ཌའི་རེག་ཤཱན་གྱི་དང་དེ་ལས་ཨེ་ཌི་ཊིང་གི་གཉིས་ཀོརསི་ཨ་ནི་འབད་ཚར་སྦེ་སྦེ་དེ་ལས་ལོག་ཤུལ་ལས་ནཱ་བྷུ་ཊཱན་འོངམ་ད་ལུ་ཏེ་ཕརསཊ་ནང་འདི་ང་ར་གིས་ཨེཀ་ཊིང་ནང་ཌའི་རེཀཊ་འབད་མ་ཚུགས་ལགས། ཏེ་ཨ་ནཱ་ལུ་ང་གིས་ད་ཨི་ཆུང་ལྷམ་ཟེར་མི་ང་ར་གི་ཆ་རོགས་པདྨ་འཇིགས་མེད་ཀྱི་པྲོ་ཌག་ཤཱན་ནང་སྦེ་ཏེ་ཌའི་རེག་ཊར་ཨ་རྟག་དཔལ་ལྡན་ནང་ལུ་ཨེ་སིསཊ་འབད་ཡི་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། མ་གཞི་ནཱ་གིས་ཏེ་ལོ་ངོ་མ་ཧེ་བཟུམ་ཅིག་ཏེ་སྨོ་ལགས། ཏེ་ད་ལོ་ཏེ་རེ་ཅིག་སྐབས་ཏེ་དབང་པོ་སྐྱོན་ཅན་ནད་མི་ཅིག་ནང་རྩེ། རེ་ཅིག་སྐབས་ཏེ་མི་སོབ་ཅིག་ནང་རྩེ། མི་ཅིག་སྐབས་ལས་ཤུལ་ནང་རྩེ། ཨ་ནི་བཟུམ་འབདཝ་ད་ལུ་ནཱ་གིས་ཏེ་འདི་ནང་ལུ་ལྟ་ཐོན་མི་འདི་ག་དེ་སྦེ་འབད་དོ་ལགས། ཕྱག་ལཱ་ཚུ་ག་དེ་སྦེ་མཛད་དོ་ལགས། ལགས། ད་འཁྲབ་རྩེདཔ་སྦེ་རྩེཝ་ད་ལུ་མ་པ་ནི་ད་ཨ་ནཱ་ལྷོདཔ་ད་ལུ་ད་ང་བཅས་ལུ་ད་ལྟོ་ང་ར་གི་ཉམས་མྱོང་ནང་ལྟ་འབད་བ་ཅིན་ད་ང་བཅས་ལུ་ད་འཁྲབ་རྩེདཔ་ནང་ལས་ཁོང་གིས་ད་སི་ཊོ་རི་ནང་ལུ་ད་ཀེ་རེག་ཊར་བེསི་སྦེ་ར་ཁོང་ར་གིས་ར་ད་སི་ཊོ་རི་ད་སི་ཀིརིཔ་རའི་ཊརསི་འབད་རུང་ད་སི་ཊོ་རི་རའི་ཊརསི་འབད་རུང་ད་ཁོང་གིས་ཨ་ནི་ལ་ལུ་ནང་འབད་བ་ཅིན་ཁོང་ར་གིས་མནོ་སྦེ་སྦེ་ཀེ་རེག་ཊརསི་ད་ཌིསི་ཀརའིབ་འབད་དེ་ར་འོང་མས་པ་ར་པྲོ་པར་སྦེ་སྦེ། ཏེ་ཨ་ནཱ་འདི་ད་ང་ར་གིས་ཧེ་མ་སྲུང་འདི་ཚུ་བྲིས་ཏེ་གློག་བརྙན་ང་ར་གིས་བཟོ་ཡི། དེ་འབདཝ་ད་ང་གིས་ད་ང་བཅས་ལྷབ་ནི་ལྷབ་ཅི། ད་ཨ་ནི་བཟུམ་སྦེ་ཀེ་རེག་ཊ་རའིཛ་ཨ་ནི་སྦེ་འབད་འབད་འབད་ད་འོང་ནི་འདི་འོང་མས་པ། ད་ང་བཅས་ད་འཁྲབ་རྩེདཔ་ཅིག་འབདཝ་ད་ལུ་ང་བཅས་ཀྱིས་འདི་གི་ཀེ་རེག་ཊར་འདི་ཨ་ནི་བཟུམ་འོང་དགོ་མས་ཟེར། ད་མོ་འཁྲབ་རྩེདཔ་འབད་བ་ཅིན་མོ་གི་འདི་ཨ་ནི་སྦེ་འོང་དགོ་ཟེར་སླབ། ཀེ་རེག་ཊར་གྱིས་ཌིསི་ཀརའིབ་འབད་དེ་གིས་ད་ཀེ་རེག་ཊར་ཅིག་གིས་ཨ་ནི་པར་ཊི་ཀུ་ལར་སྦེ་བྱིན་ད་པ་ཅིན་ཏེ་ང་བཅས་ཀྱིས་འཁྲབ་རྩེདཔ་འབད་འབདཝ་ད་ལུ་ང་བཅས་ཀྱིས་རྩེཝ་ད་ཡང་ཨ་ཙི་ཙི་འཇམ་མས་པ། ག་ཅི་ཟེར་ན་ད་ཝའི་ད་ངེ་གི་ཀེ་རེག་ཊར་འདི་ཨ་ནི་བཟུམ་ཅིག་ཨིན་ཟེར་བའི་སྒང་ལས་ད་ལྟོ་ང་ར་ད་དཔྱེ་འབད་བ་ཅིན་འཇིགས་མེད་རིང་འབད་བ་ཅིན་འདི་ནང་ལུ་ང་ད་ལྟོ་ང་ར་གི་ནང་ལས་ཌིཕ་རེནཊ་སྦེ་ཀེ་རེག་ཊར་ཡོད་ནི་འདི་གིས་ཏེ་ཨ་ནི་གློག་བརྙན་འདི་རྩེ་ནི་གི་ད་སེཊ་ནང་ལྷོད། ཏེ་ཨ་ནི་གི་གེཊ་ཨཔ་འདི་ཚུ་ག་ར་འབད་ཚར། ཏེ་དེ་ལས་ཨ་ནི་ད་སྒོ་འདི་ཚུ་ཡོད་རུང་ཁོང་ར་གི་ད་ཀེ་རེག་ཊར་ཁྲིད་ཁྲིདཔ་གི་ཨ་ནི་ཚུ་བཙུགས་ཅི། དེ་ལས་ཨ་ནི་ང་བཅས་ར་ཨ་ནི་ང་ར་ད་ལྟོ་ཡོད་མི་གི་ཀེ་རེག་ཊར་ནང་ལས་སོ་སོ་ཕྱི་ཁར་འཐོན་འགྱོ་སྦེ་སྦེ་དེ་ལས་ནཱ་ཕི་ནང་སྦེ་ང་བཅས་ཀྱིས་ཕུལ་ལི་ཨ་ནི་སྤུས་ཚད་སྦེ་གཟིགས་ཚུགས་པས་པ་ལགས། ཏེ་གཟིགས་སྦེ་སྦེ་དེ་ལས་པར་ཕོརམ་འབདཝ་ད་རུང་ཨ་ནི་ང་བཅས་འོང་མི་གི་ཨ་ནི་ཕིལ་མི་འབད། ཏེ་རུང་ཨ་ནི་ཀེ་རེག་ཊར་ནང་འབད་ནི་འདི་ང་མི་ཨ་ནི་སོ་སོ་ར་ཨིན་ཟེར་སླབ་སྦེ་སྦེ་དེ་ལས་ནཱ་ང་བཅས་ཀྱིས་པར་ཕོརམ་འབདཝ་ད་ཨ་ཙི་སྟབས་བདེ་ཟེར་ཞུ་ནི། ཏེ་དེ་མ་ནི་མ་འབད་བ་ཅིན་ང་བཅས་ལུ་ད་རོལ་འདི་སོ་སོ་བྱིན་བཞག་ཀེ་རེག་ཊར་ཨ་ནི་བཟུམ་སྦེ་མེད་པའི་སྒང་ལས་ད་ཁྲིད་ཁྲིད་སྐབས་ང་ར་ད་ལྟོ་བློ་སླབ་དོ་བཟུམ་གྱི་ཨ་ནི་ནཱ་ཡང་འཐོན་འགྱོ་ནི་ཅན་སེསི་འདུག། ཏེ་འདི་ནང་ལས་ད་རུང་ང་བཅས་ཀྱིས་ཨ་ནི་ད་ང་བཅས་ནོར་མཱལ་ང་བཅས་ཌེ་ཊུ་ཌེ་ལའིཕ་ནང་ལུ་ག་བཟུམ་ང་ར་ག་བཟུམ་ཡོད་ཨ་ནི་བཟུམ་ཁྲིད་ཁྲིད་འཐོན་འགྱོ་དོ་བཟུམ་སྦེ་ཚོརཝ་མས། ང་བཅས་ལུ་ཨ་ནི་ཀེ་རེག་ཊར་རྡོག་རྡོག་རི་རི་སྦེ་ཨ་ནི་ཨིན་ཟེར་མ་བྱིན་པ་ཅིན་ལགས། ཏེ་ཨ་ནི་ཀེ་རེག་ཊར་ ཨ་ནི་བཟུམ་སྦེ་ཨིན་ཟེར་སླབ་སྦེ་ང་བཅས་ལུ་སོ་སོ་སྦེ་ར་ད་འཁྲབ་རྩེདཔ་འབདཝ་ད་ལུ་སོ་སོ་སྦེ་ར་ཡོད་པ་ཅིན་ཏེ་ཨ་ཙི་ཙི་ཨ་ནི་ར་ང་བཅས་ཀྱིས་ད་ཕར་པར་ཕོརམ་འབདཝ་ད་ཨ་ནི་སྟབས་བདེ། དེ་ལས་ང་བཅས་ར་གིས་ད་ག་ཅི་ལོ་ད་གློག་བརྙན་ཤུལ་ལས་བཟོ་ཚར་སྦེ་འབདཝ་ད་ང་བཅས་ཀྱིས་ཝ་ཨ་ནཱ་འབདན་ཨ་ཙི་ཙི་མ་འདྲཝ་ཅིག་སྦེ་འབད་ཡི་ཟེར་མི་གི་ཨ་ནི་ང་བཅས་ལུ་ད་དཔའ་ཉམས་ཅིག་ཨ་ནི་ཀེ་རེག་ཊར་སོ་སོ་སྦེ་བྱིན་པ་ཅིན་ཨ་ནི་དཔའ་ཉམས་འདི་ཨ་ནཱ་བྱུངམ་མས་ཟེར་ཞུ་ནི། ལགས་སོ། མ་པ་ད་ཅི་ནཱ་གིས་གསུངས་དོ་བཟུམ་སྦེ་ར་ལགས། ཏེ་ད་ཚོད་འཛིན་པ་ནཱ་ལུ་ནཱ་གིས་ཏེ་ཕོ་འཁྲབ་རྩེདཔ་འབད་མི་ཅིག་ད་ལུ་ཏེ་ལཱ་དགའ་དྲགས་འདི་ར་ག་ཏེ་ཨིན་ན་ལགས། དཔེ་འབད་བ་ཅིན་སྨོ་ལགས། ནཱ་གིས་ཏེ་མི་དབང་པོ་སྐྱོན་ཅན་ཅིག་སྦེ་རྩེད་ནུག། ཏེ་མི་ས་ཁྲ་སྦེ་རྩེད་ནུག་སྨོ་ལགས། ཨ་ནཱ་ལས་དགའ་དྲགས་འདི་ག་ཏེ་ཚོར་ག་ནཱ་གིས་ཏེ་རྩེད་ཚར་ཞིནམ་ལས་ཏེ་ནཱ་གིས་འདི་ལུ་ཏེ་ང་གིས་འབད་མི་འདི་བཏུབ་ཅི་མས་པ། ལེགས་ཤོམ་ང་ར་ངལ་ཡི་ཟེར་ཏེ་ནཱ་གིས་ཏེ་དེ་བཟུམ་སྦེ་ཏེ་ཚོར་བ་ལས་བྱུང་ཡི་ཟེར་ཏེ། ད་ཨ་ནཱ་ལུ་ད་ཅི་ཞུ་དོ་བཟུམ་སྦེ་ལགས། ཏེ་ཌིས་ཨེ་བཱལ་སྦེ་རྩེད་པའི་སྒང་ལས་ད་རང་གིས་ཏེ་ད་མཐོང་ཐོབ་ཙམ་ཅིག་འབད་ནི་དེ་གིས་ལགས། ཏེ་ད་ཨ་ནཱ་ལུ་ག་དེ་སྦེ་རྩེད་ན་ཕརསཊ་ནང་ཨ་ཙི་གདོང་ལེན་ཅིག་ཨ་ནི་ཚུ་འདུག་ལགས། ད་ང་བཅས་ཀྱིས་ད་ར་རུ་ཨ་ནི་བཟུམ་ཅིག་འདུག། ཀེ་རེག་ཊར་ཨ་ནི་བཟུམ་ཅིག་འདུག་ཟེརཝ་ད་ལུ་དེ་སྒང་ཕརསཊ་ནང་ལུ་ང་བཅས་ཀྱིས་དེ་བཟུམ་རྩེད་མ་མྱོང་སྨོ་ལགས། ཏེ་ཨ་ནི་འབད་ནི་དེ་གིས་ད་ཨ་ནི་བཟུམ་ནང་ལུ་ད་ག་དེ་སྦེ་འབད་བ་ཅིན་དྲག་ག་ཟེར་ཏེ་ང་བཅས་ནང་ལུ་ཏེ་ད་རེ་ཕ་རེནསི་ཡང་ཅིག་མིན་འདུག། ཏེ་ང་ར་གིས་ཡུ་ཊུབ་དང་ཨ་ནི་ཚུ་ནང་བལྟ་སྟེ་རོགས་ཀྱི་ད་ཨ་ཕི་ཚུ་ནང་ལས་ཨ་ནི་བཟུམ་ཀེ་རེག་ཊར་རྩེད་པ་ཅིན་ཏེ་སྔོན་མ་ལས་ཡོད་མི་འདི་ཚུ་ནང་ལུ་ཁོང་གིས་ག་དེ་སྦེ་འབདཝ་མས་ག་ཚར་ཅིག་བལྟ་སྦེ་དེ་ལས་ང་ར་གིས་ད་ཧོམ་ཝརཀ་ཟེར་ར་སླབ་མས། ནོར་མ་ལི་ཏེ་ང་བཅས་ཀྱིས་ད་ཨ་ནི་ཅིག་ཨིན་ཊེནསི་ནང་ང་བཅས་ནང་ལུ་རོགས་པྲོ་ཌག་ཤཱན་ཧའུསི་ནང་ལས་ང་བཅས་པུཤ་འབད་དེ་གིས་ད་བ་ཇེཊ་སོ་སོ་སྦེ་བཞག་སྟེ་གིས་ད་ང་བཅས་ལུ་ཨ་ནི་བཟུམ་སྦེ་འབད་དགོ་ཟེར་ཏེ་མེད་པ་ལགས། དེ་འབདཝ་ད་ད་རང་གི་སྤྲོ་བ་དང་འཁྲིལ་ཏེ་གིས་ཏེ་ང་ར་ཁྱིམ་ནང་ལྷོདཔ་ད་ལུ་ཨ་ནི་ཡུ་ཊུབ་ནང་ལས་བལྟ་དེ་ལས་ཨ་ནི་བཟུམ་འདི་ཚུ་ཨ་ཙི་ཨིན་ཨེཀཊ་འབད་དེ་ལགས། ང་ར་གིས་ཏེ་ག་དེ་སྦེ་འབད་བ་ཅིན་ཨ་ཙི་ཙི་ལེགས་ཤོམ་འོང་ནི་མས་ག་མནོ། ཏེ་ཨ་ནི་ཚུ་ཨ་ཙི་ཙི་ཏེ་ང་ར་གིས་ཏེ་ཨེགསི་པི་ལོར་འབད་ད་ཡི་ལགས། ཏེ་ཨ་ནི་ང་ར་གིས་འབད་དེ་ཤུལ་ལས་ལོག་བལྟཝ་ད་ལུ་ཏེ་ད་བཏུབ་པས་ཟེར་མནོཝ་མས། ད་མི་འདི་ཚུ་གིས་འབད་འབདཝ་ད་ཨ་ནཱ་འདི་ཁྱོད་ཀྱིས་ཨ་ཙི་ཙི་རོགས་ལེགས་ཤོམ་སྦེ་འབད་ནུག་ཟེརཝ་ད་ད་ཨ་ཙི་ཙི་ད་ང་ར་གིས་འབད་མི་གི་འདི་ཚུ་ག་ར་ཏེ་ཕུལ་ཕིལ་འགྱོ་དོ་བཟུམ་ཅིག་ཚོར་ཡི་ལགས། མ་གཞི་ཏེ་ནཱ་ཏེ་དཔེ་ཆ་ཏེ་མར་རྒྱ་གར་ཁ་ལུ་ད་ཏེ་སྨོ་ལགས། ཏེ་ནཱ་གིས་འབད་བ་ཅིན་ཏེ་ང་བཅས་འབྲུག་རྒྱལ་ཁབ་ཀྱི་གློག་བརྙན་ནང་ཨིན་མེན་ན་ལགས། ཏེ་མར་རྒྱ་གར་ཁ་གི་གློག་བརྙན་གཉིས་ཀྱི་བར་ན་ཏེ་བཟོ་ཐངས་དང་འབད་རུང་འདྲ་སྨོ་ལགས། ཡང་སྟོན་ཐངས་འབད་རུང་འདྲ་ད་དེ་ལུ་ཏེ་ཁྱད་པར་ག་དེ་སྦེ་འདུག་ལགས། ཏེ་དེ་གིས་མ་ཚད་པར་ཏེ་ང་བཅས་འབྲུག་རྒྱལ་ཁབ་ཀྱི་ཏེ་གློག་བརྙན་ཚོགས་པ་ཏེ་ཡར་རྒྱས་གཏང་ཐབས་ལུ་ཏེ་དེ་ནང་ལུ་ཏེ་ཕྱག་ལཱ་ཏེ་ག་ཅི་ར་ཐེབས་ག་ཅི་ར་ཟེར་གི་འདུག། ཨ་ནི་ཅིག་ནཱ་གིས་ཏེ་ཧིང་སངས་ས་སྦེ་ད་ཅིག་གསུང་གནང་བ་ཅིན་ལགས། ལགས་སོ་ལགས། ད་ཁྱད་པར་འདི་ད་ཅི་ད་གཞན་ང་བཅས་ཀྱི་ཨ་ནི་ད་ང་བཅས་ར་གི་ཊེ་ལེནཊསི་ཨ་ནི་ཚུ་ནང་ལྷོདཔ་ད་འདི་ཁྱད་པར་གནམ་མེད་ས་མེད་ཅིག་མི་འོང་ཟེར་མནོཝ་མས། ད་ཡོད་ནི་འདི་ཡོད་དོ་འོང་ལགས། དེ་འབདཝ་ད་ང་བཅས་ནང་ལུ་ཌོ་བེཀསི་ཅིག་ག་ཅི་ཡོད་ཟེར་བ་ཅིན་དང་པ་ཅིག་ལུ་ང་བཅས་བ་ཇེཊ་ཨིན་ལགས། ཏེ་བ་ཇེཊ་འདི་ག་ཅི་ལས་བརྟེན་འགྱོཝ་སྨོ་ཟེར་བ་ཅིན་ཅིག་མར་ཀེཊ་ཨིན་མས་ལགས། ང་བཅས་ནང་མི་རློབས་མངམ་མེད་པའི་འདི་གིས་ཏེ་མི་རློབས་མངམ་མེད་པའི་སྒང་ལས་ཏེ་ང་བཅས་ཀྱིས་ཕར་བཏོནམ་ད་ལུ་ང་བཅས་ལུ་རེ་ཝེ་ནིའུ་ཇེ་ནེ་རེཊ་འབད་ནི་གི་ཏེ་རི་སོར་སེསི་མངམ་མིན་འདུག་ལགས། ད་ང་བཅས་མི་དག་པ་ཅིག་གི་ནང་ལས་སྦེ་ལོག་ཨ་ནི་ང་བཅས་ཀྱིས་ད་ནཱ་ལས་སི་པོན་སར་ཤིཔ་འདི་ནཱ་ལས་མི་ཐོབ་སྨོ་ལགས། ཏེ་ང་བཅས་ར་གིས་ད་ལོན་ལེན་ཕར་དང་ཚུར་སྦེ་བཟོ་དགོ་པས། བཟོ་བའི་སྒང་ལས་ཕར་བཏོན་མི་སྒང་ལས་ད་མི་རློབས་གནམ་མེད་ས་མེད་མེད་ནི་འདི་གིས་ལགས། ཏེ་འདི་ནང་ལས་ཏི་རུ་གནམ་མེད་ས་མེད་མ་ཐོབ་པའི་སྒང་ལས་ཏེ་ང་བཅས་ཀྱིས་བ་ཇེཊ་འདི་ཨ་ནེམ་ཅིག་བཞག་མི་ཚུགས་པས་ལགས། དཔེ་འབད་བ་ཅིན་ད་གློག་བརྙན་ནང་ལུ་བ་ཇེཊ་མངམ་ཡོད་པ་ཅིན་ད་ཅི་ཞུ་དོ་བཟུམ་སྦེ་ལགས། སོ་པྲོ་ཌག་ཤཱན་ཧའུསི་ནང་ལས་ར་རོགས་ད་ཅ་ཆས་འདི་ཚུ་ད་ཀེམ་ར་ད་ག་བཟུམ་འབད་རུང་ལགས། ཏེ་ང་བཅས་ཧའི་ཨེནཌ་འདི་ཚུ་ཡུསི་འབད་ཚུགས་པས་ལགས། ཏེ་གཉིས་པ་ཟེརཝ་ད་ལུ་ང་བཅས་ཀྱི་ཨེཀ་ཊརསི་འདི་ཚུ་ལགས། ལེགས་ཤོམ་སྦེ་ཨ་ནི་འབད་དེ་གིས་ད་ཅི་ད་ཀེ་རེག་ཊརསི་ཌི་རི་ཝེན་ཨིན་པ་ཅིན་ཀེ་རེག་ཊརསི་ནང་ལུ་ད་གོ་ལ་ལས་འགོ་བཟུང་སྟེ་གིས་ག་བཟུམ་དགོ་པས་ན་ག་ར་ཁོང་གིས་ཉོ་སྦེ་པྲོ་ཌག་ཤཱན་ཧའུསི་ནང་ལས་བྱིན་ཚུགས་པས་ལགས། ཏེ་ཅི་པི་རི་པྲོ་ཌག་ཤཱན་ནང་ལུ་ཁོང་གིས་ཊེན་འབད་ཚུགས་པས་ལགས། ད་ཀེ་རེག་ཊརསི་འདི་ཚུ་ཨ་ནི་སྦེ་བཞག་ཞིནམ་ལས་ཨིན་ཊེནསི་སྦེ་ཀེར་བྱིན་བཞག་དེ་ལས་ཊེན་འབད་ཚུགས་པས། ད་བ་ཇེཊ་ཡོད་པ་ཅིན་ལགས། ཏེ་ཨ་ནི་འབད་ནི་འདི་གིས་ང་བཅས་ནང་ལུ་འདི་ད་ལྟོ་ད་སྔོན་མ་ལས་ར་ཨ་ནི་སྦེ་ཨིན། ཏེ་ད་ལྟོ་འབད་རུང་ཡང་ཏེ་ང་བཅས་ནང་ལུ་ག་ཅི་ཡོད་ཟེར་བ་ཅིན་མི་རློབས་མེད་ནི་འདི་གིས་ལགས། ད་ང་བཅས་ཀྱི་ནང་ལུ་མི་རློབས་མེད་པའི་སྒང་ལས་ད་ཨ་ཙི་ཙི་ད་མ་དངུལ་མེད་པའི་གི་དཀའ་ངལ་ཅིག་འདུག། ཏེ་ཨ་ནི་ད་ང་བཅས་ཀྱིས་ཏི་རུ་གནམ་མེད་ས་མེད་ཟད་འགྲོ་བཏང་བཞག་ཏེ་ལོག་འོང་ནི་གི་ཏེ་ད་མ་དངུལ་འདི་འབདན་ཏེ་ད་འབོར་ཆེ་ཏོག་ཏོ་ཅིག་མེད་པའི་སྒང་ལས་ཏེ་ད་རྒུད་ཕོག་ནི་མས། ཏེ་ད་གློག་བརྙན་འདི་ཡང་ཚོང་བཟུམ་ཅིག་ར་མས། ཏེ་རྒུད་ཕོག་པའི་ཚོང་འདི་ག་གིས་ཡང་མི་རྐྱབ་སྨོ་ལགས། ཤེས་ཅི་མཐོང་ཅི་ར། ཏེ་ཨ་ནི་འབད་ནི་འདི་གིས་ཏེ་ང་བཅས་ནང་ལུ་འདི་ཨ་ནི་ཏི་རུ་གི་རྐྱངམ་ཅིག་མེན་ལགས། ཏེ་འདི་མེན་པ་ཅིན་ཏེ་ད་ལྟོ་རོགས་ལགས་ད་ལ་ལུ་ཅིག་རོགས་ཨིན་ཊར་ནེ་ཤ་ནལ་ལི་འགྱོ་ཡང་འགྱོ་དེས་སྨོ་ལགས། ཏེ་ཨ་ནི་བཟུམ་སྦེ་འབད་བ་ཅིན་ཏེ་ད་ལས་ཕར་ཏེ་ང་བཅས་ཀྱི་ད་པི་ལེཊ་ཕོམསི་འདི་ཚུ་ཡང་ད་ཐོབ་ནི་འཇམ་པས་ལགས། ད་ཨོ་ཊི་ཊི་འདི་ཚུ་ཡང་འོང་ཡི་སྨོ་ལགས། ད་ཨ་ནི་འབདཝ་ད་ལུ་ད་ང་བཅས་སྔོན་མ་གི་བཟུམ་སྦེ་ད་ང་བཅས་ཀྱི་ད་བྷུ་ཊ་ནིསི་ཨོ་ཌི་ཡེནསི་རྐྱངམ་ཅིག་ཊར་གེཊ་མེན་པར་ད་ཕྱི་ཁའི་འདི་ཚུ་སྦེ་ད་རོགས་ལ་ལུ་གིས་འབད་འབད་དེ་ད་ཧའི་ཊའིམ་ཨིན་པས། ད་ཨ་ནི་འབད་དེ་གིས་འགྱོ་བ་ཅིན་ཤུལ་ལས་ ད་ང་བཅས་མི་རློབས་འདི་ད་ལོ་གཅིག་དང་གཉིས་ནང་ལུ་ང་བཅས་ཡར་ད་སེང་མི་ཚུགས་པས། དེ་འབདཝ་ད་ཨིན་ཊར་ནེ་ཤ་ནཱལ་གྱི་ཨོ་ཌི་ཡེནསི་ཊར་གེཊ་འབད་དེ་འབད་བ་ཅིན་ད་ཨ་ནཱ་པོ་ཊེན་ཤལ་འདུག། ཏེ་ད་ལྟོ་འབད་འབད་དེ་ཏེ་ད་ང་བཅས་ཀྱི་ཨལ་ཊར་ནེ་ཊིབ་ཝེསི་ཅིག་འདི་ཏེ་ཨ་ནི་ར་ཨིན་པས་ལགས། ད་ཏེ་གཅིག་འདི་ཨ་ནི་ལགས། ནཱ་ཏེ་འབྲུག་པའི་གློག་བརྙན་ནང་ལུ་ཏེ་ཕྱག་ལཱ་མཛད་མི་ལོ་ངོ་ཏེ་མང་རབས་ཅིག་ཡར་སོང་ནུག་སྨོ་ལགས། ཏེ་ཨ་ནི་འབདཝ་ད་ལུ་ནཱ་གིས་ཏེ་ཨ་ནི་གློག་བརྙན་རྩེད་ར་ཏེ་ནཱ་གི་མི་ཚེ་ནང་ར་སྨོ་ལགས། ཏེ་ཡོན་ཏན་དང་ཏེ་ཉམས་མྱོང་ཚུ་ཏེ་ག་དེ་སྦེ་ར་ཐོབ་ཅི་ག་ཏེ། ཨ་ནི་ཅིག་ང་བཅས་སྤྱིར་བཏང་མི་སེར་ལུ་ཏེ་ནཱ་གིས་ཏེ་སླབ་ཚུགས་པ་ཅིན། མ་པ་ཨ་ནི་འདི་ད་ལེ་སཱན་ཟེར་རུང་ཨ་ནི་མེན་ལགས། ཅིག་ང་གིས་འདི་ད་སྔོན་མ་ལས་ར་པོ་ཟི་ཊིབ་སྦེ་ག་ཅི་མནོ་ཡི་ཟེར་བ་ཅིན་ལགས། ད་འདི་སྒང་ང་གིས་ད་ལྟོ་ཡང་ཅིག་རེ་འདུག་ལགས། ང་ར་གི first interview as an actor སྦེ་འོང་། ང་བཅས་ཡར་ཨ་རུ་ན་ཅལ་པྲ་དེཤ་དང་ཐིམ་ཕུག་གི་མེན་ལགས། བི་བི་ཨེསི་ནང་ལུ་ང་གིས་ཨེན་སར་འབདཝ་ད་ལུ་ལགས། ད་ཅིག་ངལ་རངས་ཅིག་ང་ར་གི་ད་རང་རྐྱང་གི་མནོ་བསམ་ཨིན་ལགས། ད་ཨ་ནཱ་ལུ་ག་ཅི་འདུག་ཟེར་བ་ཅིན་ད་ང་བཅས་ཀྱིས་རྩེད་འབད་འབད་ཨ་ཕི་ནང་ལུ་ཌིཕ་རེནསི་ཅིག་ད་རེས་ནངས་པ་འབད་བ་ཅིན་ད་དེ་སྒང་འདི་མེད་ལགས། ད་ང་བཅས་ཀྱིས་ད་ལྟོ་འབད་བ་ཅིན་ཡུ་ཊུབ་ནང་ཕེསི་བུཀ་ནང་ཊིཀ་ཊོཀ་ནང་ལས་ཕར་ག་ར་རང་གིས་བཏོན་བཞག་སྟེ་འདུག་པ་ལགས། ད་དེ་ནང་གི་དེ་སྒང་བཟུམ་ཅིག་འབད་རུང་ད་ད་ལྟོ་བཟུམ་ཅིག་འབད་བ་ཅིན་ད་ང་བཅས་ཀྱིས་འཁྲབ་རྩེད་སྦེ་རྩེད་པའི་ནང་ལས་ང་བཅས་ཀྱིས་ཤུལ་བཞག་ཅིག་ད་ང་བཅས་ར་གི་ཨ་ལུ་འདི་ཚུ་འབད་རུང་ད་ཤུལ་ལས་ཀྱི་ནང་ལུ་ག་ཅི་འདུག་ཟེར་བ་ཅིན་ང་བཅས་ཀྱིས་སྔོན་མ་ད་རང་ཤི་ཚར་བའི་གི་སྔོན་མ་ལུ་ད་ལྟོ་ད་མུ་བི་ཅིག་རྩེད་བཞག་ད་པ་ཅིན་ཏེ་ཤུལ་ལས་རང་གི་ད་ཨ་ལུ་འདི་ཚུ་གིས་འབད་རུང་ཝའི་དེ་སྒང་གི་ང་བཅས་ར་གི་ཨ་རྒས་འདི་ཚུ་ཏེ་ཨ་ནི་བཟུམ་སྦེ་སྡོད་ནུག་མས་ཟེར་མི་ཅིག་འོང་ནི་མས་ཟེར་མནོ་ཅི་མནོ་སྟེ་ལགས། ད་ག་ཅི་འབད་རུང་ད་ད་རེས་ནངས་པ་འབད་བ་ཅིན་ད་ཊིཀ་ཊོཀ་དང་ཨ་ནི་ཚུ་འདུག། དེ་འབདཝ་ད་ཨ་ནི་ནང་ལུ་མུ་བི་ཨ་ནི་ཚུ་འདི་ད་ཀོན་ཊེནཊ་འདི་ཚུ་འདི་ད་རང་གིས་བཙུགས་བཞག་པའི་དེ་འབདཝ་ད་ལུ་ཨ་ནི་ཡུདཔ་ཅིག་ཁ་ལས་རང་གི་ད་ཨ་ནི་ཨེཀ་ཅུ་ཨལ་ཨེ་ཀའུནཊ་འདི་ར་ད་ཨིན་ཨེཀ་ཊིབ་སྦེ་ག་ཨིན་པ་ཅིན་ཨོ་ཊོ་སྦེ་སྦེ་ཁོང་གིས་ཌི་ལིཊ་འགྱོ་འོང་ག་མི་ཤེས་ལགས། ཝེར་ཨེསི་ད་མུ་བི་འདི་ཚུ་འདི་ད་ང་བཅས་ཀྱིས་ཝནསི་རྩེད་ཚར་བའི་སྒང་ལས་ད་རང་རང་སོ་གི་ཀོ་པི་འོང་མས་སྨོ་ལགས། ད་རེས་ནངས་པ་འདི་ག་ཏེ་གུ་ཏེ་ཁྱབ་ཚར་སྦེ་སྦེ་ཀོ་པི་འོང་མས། ཏེ་དེ་སྒང་རང་ཤི་རུང་ཡང་ཏེ་འདི་ནང་ལུ་ཤུལ་བཞག་བཟུམ་ཅིག་སྦེ་སྦེ་ཏེ་རང་གི་ད་ཨ་ལུ་གི་ཨ་ལུ་འདི་ཚུ་གིས་ཏེ་ཤུལ་ལས་མཐོང་ནི་གི་ཅིག་ད་དེ་སྒང་ལུ་ཨ་ནི་སྦེ་རྩེད་ནུག་རུང་ཨ་ནི་སྦེ་འདུག་ཟེར་མི་གི་ཅིག་ད་ད་ཅི་འབད་བ་ཅིན་ང་ར་ད་རྗེས་མི་རིང་སྦེ་ད་ང་ར་ཤི་ཚར་རུང་ཡང་ཏེ་རུང་ད་ཏེ་རུང་ཝའི་ད་མུ་བི་དེ་སྒང་ཨ་ནི་སྦེ་རྩེད་ནུག་མས་ཟེར་མི་ཅིག་ཨ་ལུ་གི་ཨ་ལུ་ད་རང་གི་ཨ་ནི་ཚུ་གིས་ད་ལྟ་ནི་གི་ཐོབ་ནི་མས་ལགས། དེ་ལས་ཅིག་ག་ཅི་འདུག་ཟེར་བ་ཅིན་ད་རུང་དེ་སྒང་ལུ་ཨ་ནི་ས་གོ་འདི་ག་ཅི་ཨིན་ན་ང་བཅས་འབད་བ་ཅིན་དེ་སྒང་ཡང་མཐོང་འདི་གིས་ད་ལྟོ་མཐོང་འདི་གིས་ཤེས་པས་པ་ལགས། ད་ཨ་ནི་འབདཝ་ད་ལུ་ད་མུ་བི་ཚུ་ནང་ལས་ཀྱི་ནང་ལས་ག་ཅི་ཅིག་ཤུལ་བཞག་ཅིག་ག་ཅི་སྡོད་ནི་མས་ཟེར་བ་ཅིན་ད་ང་བཅས་ར་གི་ད་ཌོ་ཀུ་མེན་ཊ་རི་བཟུམ་སྦེ་སྦེ་མ་འབད་དེ་འབད་རུང་ཤུལ་ལས་དེ་སྒང་གི་ཐིམ་ཕུག་འདི་ཨ་ནི་བཟུམ་ཅིག་སྡོད་ནུག་ཟེར་མི་གི་ཚོར་བ་ཅིག་ང་བཅས་ཀྱི་ད་ཕིའུ་ཅར་ཇེ་ནེ་རེ་ཤཱན་ཚུ་གིས་དེ་ལས་ལགས། ཝའི་ད་ང་བཅས་ཀྱི་དེ་སྒང་བྷུ་ཊཱན་འདི་ཨ་ནི་བཟུམ་ཅིག་སྡོད་ནུག་མས། ང་བཅས་ད་ཨ་ནཱ་ལས་ད་ལྟོ་ཚུན་ཚོད་ནང་འདི་ཏེ་ང་ཡར་གྱི་ཨ་ནེམ་ཅིག་བལྟ་ནུག་ཟེར་མི་ཅིག་འོང་ནི་མས་མནོ་ཡི་ལགས་ད། ལགས་སོ། མ་གཞི་ཏེ་ནཱ་གིས་ཏེ་ཉམས་མྱོང་ཡང་ཧ་ལམ་ཅིག་ར་ཐོབ་སྟེ་སྦེ་ལོ་རྒྱུས་མས་ལགས། ཏེ་དེ་གིས་མ་ཚད་པར་སྨོ་ལགས། ནཱ་གིས་ཏེ་ནཱ་གློག་བརྙན་ནང་ལུ་རྩེད་ར་མ་ཕོ་ཁྲ་སྦེ་རྩེདཔ་ད་ལུ་དེ་ནང་ལུ་ཏེ་གྲུབ་འབྲས་ག་དེ་སྦེ་ཐོབ་ཅི་ལགས། དཔེ་འབད་བ་ཅིན་ཨིང་སྐད་ལས་འབད་བ་ཅིན་ཨེ་ཅིབ་མེནཊ་ཟེར་སླབ་སྨོ་ལགས། ཏེ་ཨ་ནི་ཚུ་ག་དེ་སྦེ་ཐོབ་ཅི་ག་ལགས། ད་ཨེ་ཅིབ་མེནཊ་ཟེར་ད་ཅི་ཞུ་དོ་བཟུམ་ཨིན་ལགས། ད་རང་གི་སྤྲོ་བ་ཡོད་དེ་གིས་སྦེ་ཨ་ནཱ་ད་མུ་བི་ནང་ལུ་སྤྲོ་བ་ཡོད་དེ་གིས་སྦེ་སྦེ་ང་བཅས་ནཱ་ལུ་འོང་སྦེ་སྦེ་ད་རང་འདི་ནང་ལུ་ད་ག་ཅི་འབད་རུང་སྨོ་ལགས། རང་གི་སྤྲོ་བ་ཡོད་མི་འདི་ཕུལ་ཕིལ་འབད་དེ་ཨེ་ཅིབ་མེནཊ་འདི་ར་ཨ་ནི་མས་ལགས། ད་ཆུང་ཀུ་སྒང་ལས་ང་གིས་མུ་བི་ཅིག་རྩེད་ནི་ཟེར་མནོ་ཡི། ད་མུ་བི་ནང་ལུ་དེ་སྒང་ང་གིས་ཨ་ནི་ཌའི་རེཀ་ཤཱན་ཚུ་འདི་ང་གིས་མི་ཤེས་ལགས། ད་ང་བཅས་འདི་ད་ཨོན་སི་ཀི་རིན་གྱི་ད་ཨ་ནི་ད་ཐོན་མི་རྐྱངམ་ཅིག་མནོ་སྡོད་ནི་འདི་གིས་ལགས། ད་ང་ར་འཁྲབ་རྩེདཔ་ཅིག་འབད་དགོ་པས་ཟེར་མནོ་སྦེ་སྦེ་ཨ་ནི་རྐྱངམ་ཅིག་མནོ་སྡོད་ནི་འདི་གིས་ཏེ་ཤུལ་ལས་ལུ་གི་རེ་ཇུ་ཨ་ལི་ང་བཅས་ར་ད་ལོ་ཡར་འགྱོ་ཡི་འགྱོ་ཡི་ཏེ་ཤུལ་ལས་མར་ཨེཀ་ཊིང་འབད་ནི་ཟེར་ཕར་འགྱོཝ་ད་ལུ་ཏེ་ཨ་ནི་རྐྱངམ་ཅིག་མེན་པར་འདི་ནང་ལུ་ཀེམ་ར་མེན་ཟེར་འདུག། ཨེ་ཌི་ཊར་དགོ་པས། ཌའི་རེཀ་ཊར་དགོ་པས། དེ་ལས་སའུནཌ་གི་ལའིཊ་གི་ལེ་ཤ་འདུག། ཏེ་ང་བཅས་འདི་ད་འདི་སྒང་གནམ་མེད་ས་མེད་ཡོན་ཏན་མེད་ལགས། ད་མུ་བི་གི་སྐོར་ལས། ཏེ་ཨ་ནི་འབད་ནི་འདི་གིས་ཨེཀ་ཊིང་གི་རྐྱངམ་ཅིག་མནོ་སྡོད་ནི་འདི་གིས་ཏེ་ང་ར་ཆུང་ཀུ་སྒང་ལས་ཏེ་སྤྲོ་བ་ཨ་ནཱ་ཡོད་ནི་འདི་གིས་ཏེ་ཨེ་ཅིབ་མེནཊ་འདི་ཨ་ནི་མས་ལགས། ཅིག་ད་ང་བཅས་ཀྱིས་རང་གིས་མནོ་མི་འདི་སྨོ་ལགས། ག་ཅི་འབད་དེ་རུང་རང་གི་སྤྲོ་བ་ཡོད་མི་འདི་ཕུལ་ཕིལ་འབད་ཚུགས་ནི་འདི་གིས་ལགས། ལགས་སོ་ལགས། ཨ་ནི་ལགས་ཅིག་འདི་ང་བཅས་ད་རེས་སྐབས་ཅིག་འབད་བ་ཅིན་ན་གཞོན་ཚུ་ཨིན་མས། ན་གཞོན་ཚུ་སླབ་ད་ང་ཡང་ན་གཞོན་གྱི་གྲངས་སུ་ཨིན་མས་སྨོ་ལགས། ཨ་ནི་འབདཝ་ད་ན་གཞོན་ཚུ་ཨ་ནི་གློག་བརྙན་ནང་སྤྲོ་བ་ཡོད་མི་ཚུ་ལགས། ཏེ་ཁོ་ཚུ་ག་དེམ་ཅིག་སྦེ་ཏེ་འཁྲབ་རྩེདཔ་སྦེ་རྩེད་ཐབས་ལུ་སྨོ་ལགས། ཏེ་དེ་ལུ་ཏེ་གོ་སྐབས་ག་དེ་སྦེ་འདུག་ལགས། ཏེ་ཡང་འཇམ་ཏོང་ཏོ་སྦེ་གཟིགས་ཚུགས་པ་ན་ཟེར་སྨོ་ལགས། འབྲུག་ལམ་ཚོགས་པ་ལུ་ཡང་ཏེ་ཡར་རྩེ་ལག་ཁར་བཏང་དོ་འོང་ག། ད་ཨ་ནི་ཏེ་ག་དེ་སྦེ་སྨོ་ལགས། ཏེ་དེ་ལས་ཏེ་གློག་བརྙན་ཚོགས་པ་ནང་ལུ་སྨོ་ལགས། ཏེ་ཡང་གློག་བརྙན་བཟོ་སྟེ་གི་འབད་ས་ཅིག་ལུ་ད་གློག་བརྙན་ནང་ལུ་ཏེ་ལཱ་འབད་དེ་གི་འབད་ས་ཅིག་ལུ་ད་ཏེ་ཁྱོད་ཀྱིས་འབད་བ་ཅིན་ཏེ་ང་བཅས་མི་ཚེ་འདི་ཏེ་སྐྱོང་ཚུགས་ནི་མས་ག་ལགས་ནཱ་ལུ། ཏེ་ང་བཅས་ནཱ་འབད་བ་ཅིན་ནི་ད་ལྟོ་སོ་སའི་ཊི་ཆུང་ཀུ་སྦེ་ཏེ་བ་ཇེཊ་ཡང་ཨ་ནེམ་ཅིག་མེད་ནི་འདི་གིས་ང་བཅས་ནཱ་ཏེ་འཇམ་ཏོང་ཏོ་སྦེ་ང་བཅས་ཨེན་ཊར་འབད་ཚུགས་པས་ལགས། ད་ཨ་ནི་ཅིག་ཏེ་སོ་སོ་ཨེ་ཅིབ་མེནཊ་ཟེར་བ་ཅིན་ད་ཅི་ཞུ་དོ་བཟུམ་སྦེ་ང་བཅས་ཀྱི་ནང་ལུ་ཏེ་ད་ ད་བ་ཇེཊ་གནམ་མེད་ས་མེད་མེད་པའི་སྒང་ལས་མུ་བི་གི་འོང་ཚུ་གནམ་མེད་ས་མེད་མེད་པའི་སྒང་ལས་ཏེ་ཕར་ད་བྱིན་མ་ཚུགས་པའི་སྒང་ལས་ཏེ་ང་བཅས་ནང་ལུ་མུ་བི་ནང་ལས་འབད་འབད་གནམ་མེད་ས་མེད་ད་འདི་ནང་ལུ་མུ་བི་རྐྱངམ་ཅིག་ནང་ལུ་གཙོ་བཏོན་ཏེ་གིས་ང་བཅས་ཀྱིས་ཏེ་ལིབ་ཨིན་འདི་ར་མ་འདྲཝ་ཅིག་སྦེ་བཟོ་ཚུགས་ཟེར་བ་ཅིན་ཨ་ཙི་ཅིག་ད་ལྟོ་འདི་ལཱ་ཁག་འདུག་ཟེར་ཞུ་ནི་ལགས། ད་ཨ་ནི་ནང་ལུ་ད་ང་བཅས་ཀྱིས་ད་རང་སྤྲོ་བ་ཅིག་ཨ་ནཱ་ཡོད་དེ་ཚོང་སོ་སོ་ཅིག་མ་འབད་བ་ཅིན་ད་མུ་བི་རྐྱངམ་ཅིག་གིས་ད་ལྟོ་ཚུན་ཚོད་ནང་ལུ་ང་ར་གི་ད་རང་རྐྱང་གི་ཉམས་མྱོང་ཨིན་ལགས། ད་ཨ་ནཱ་ལུ་ཀ་རི་ཡར་འབད་ར་ཕུལ་ཊའིམ་ཀ་རི་ཡར་འབད་དེ་འདི་ད་སར་བའིབ་འབད་རང་ཨ་ནི་སྦེ་དེ་འདི་བཏུབ་པས། དེ་འོ་ད་འདི་ནང་ལས་ད་མ་འདྲཝ་ཅིག་སྦེ་སྦེ་རང་གི་ཨ་ལུ་གི་འདི་ཚུ་གི་དོན་ལས་ལྡོག་སྟེ་ཅིག་བཟོ་མ་འདྲཝ་ཅིག་སྦེ་འབད་ནི་ཨིན་ཟེར་བ་ཅིན་འདི་འདི་ད་ཅི་ཞུ་དོ་བཟུམ་སྦེ་མ་པ་རང་རྐྱང་གི་བསམ་འཆར་ཨིན་ལགས། ཏེ་རོགས་ལ་ལུ་གིས་བཟོ་ཡང་བཟོ་དོ། ད་ཨ་ནཱ་ཕུལ་ཊའིམ་ཨ་ནཱ་ཨིན་ཟེར་བ་ཅིན་འདི་ཨ་ཙི་ཅིག་ལཱ་ཁག་བཏང་དོ་འདུག་ལཱ་ཁག་བཏང་དོ་བཟུམ་ཅིག་འདུག་ལགས། ཏེ་འདི་ནང་ལས་སྤྲོ་བ་ཡོད་དེ་གིས་སྦེ་ཏེ་རང་གི་བི་སའིཌསི་རང་གི་ཨ་ནི་ཀ་རི་ཡར་ནང་ལས་མུ་བི་གི་ཀ་རི་ཡར་ནང་ལས་ཏེ་ཚོང་དང་ཨ་ནི་ཚུ་ཅིག་འདི་ཏེ་དགོ་ར་དགོ་པས། ད་ལྟོ་གི་གནས་སྟངས་ཅིག་ཞུ་བཞག་པས་ལགས། ཏེ་ད་ད་ལས་ཕར་ད་གི་འདི་ཚུ་འདི་ཏེ་ང་བཅས་ཀྱིས་ད་ཨིན་ཊར་ནེ་ཤ་ནཱལ་མར་ཀེཊ་ནང་བྲེཀ་འབད་དེ་འབད་བ་ཅིན་མེན་ཏེ་སླབ་མི་ཤེས་ལགས། ཏེ་རོགས་མར་བོ་ལི་ཝུཌ་ཀྱི་འབད་བ་ཅིན་འདི་ཕུལ་ཊའིམ་ཀ་རི་ཡར་འབད་དེ་རོགས་མི་གནམ་མེད་ས་མེད་ཕྱུགཔོ་འགྱོ་སྦེ་སྦེ་ཨ་ནི་འདུག། ཏེ་ང་བཅས་ནང་ལུ་འདི་ད་ལྟོ་གི་གནས་སྟངས་ནང་འདི་ཨ་ཙི་ཅིག་ལཱ་ཁག་འདུག་ཟེར་ཞུ་ནི་ལགས། ལགས་སོ་ལགས། ད་མཇུག་ར་ལགས། ད་དྲི་བ་ཟེར་དྲི་བ་ཟེར་མེན་ལགས། ཨ་ནི་འདི་ཏེ་ད་གི་ཏེ་ང་བཅས་ན་གཞོན་ཚུ་ལུ་སྨོ་ལགས། ང་གིས་ཏེ་ཅིག་ཉམས་མྱོང་གི་ཐོག་ལས་འབད་དེ་འབད་ཟེར་ཞུ་རུང་ད་ཏེ་ང་བཅས་ན་གཞོན་ཚུ་ལུ་ཏེ་ད་བསླབ་བྱ་ད་ད་ཅིག་གི་ཏེ་ག་ཅི་ཅིག་སླབ་ནི་འབད་བ་ཅིན་ཏེ་སླབ་སྟེ་བཀའ་དྲིན་ཆེ་ལགས་ཞུ་ནི་ལགས། ལགས་སོ། ད་ང་བཅས་ཀྱི་འདི་ག་ད་ང་བཅས་ར་གི་ཊའིམ་ང་བཅས་ར་གི་དུས་ཚོད་ཀྱི་ནམ་དུས་ལུ་འདི་ལགས། ད་གློག་བརྙན་ནང་ལུ་ད་སོ་སོ་ག་ནི་ཡང་མིན་འདུག་པ། འདི་ག་ཨིན་ཊར་ནེཊ་འདི་ཡོད། དེ་འབདཝ་ད་ལུ་ཨིན་ཊར་ནེཊ་སི་པིཌ་ཡང་ཨ་ནེམ་ཅིག་མེད། ཡུ་ཊུབ་འདི་ཚུ་ཡང་ཨ་ནེམ་ཅིག་པོ་པུ་ལར་མེད་ལགས། ད་ཨ་ནི་འབད་ནི་ང་བཅས་ཀྱི་ཕོ་ཀཱས་འདི་མངམ་གློག་བརྙན་ནང་འདུག་ལགས། ཏེ་གློག་བརྙན་འདི་ར་བཟོ་ཨ་ནི་སྦེ་སྡོད་ཡི། ཏེ་ད་རེས་ནངས་པ་འབད་བ་ཅིན་འདི་ན་གཞོན་འདི་ཚུ་ཏེ་ང་ར་ལུ་ཡང་སླབ་སྟེ་ཐོན་འོངམ་མས། ཏེ་ཨ་ནི་ཚུ་ལུ་ཡང་ང་གིས་བསླབ་བྱ་འདི་ཨ་ནི་སྦེ་ར་བྱིན་དོ་ལགས། ད་ཨ་ཕི་ནང་ལུ་ག་ཅི་འདུག་ཟེར་བ་ཅིན་ད་རེས་ནངས་པ་འདི་ལགས། ཏེ་ཅིག་ཕེསི་བུཀ་འདི་བཏུབ་པས་ལགས། མ་པ་འདི་ག་ཡང་སྡོད་ཡི། ད་ལྟོ་ཡང་བཏུབ་པས། དེ་འབདཝ་ད་ད་ལྟོ་འདི་ཊིཀ་ཊོཀ་དང་ཡུ་ཊུབ་འདི་ཚུ་མངམ་འདུག་ལགས། སོ་ཨ་ནི་ཚུ་ལུ་ད་ལྟོ་གི་ནང་ལུ་འབད་བ་ཅིན་ཨིན་ཊར་ནེ་ཤ་ནཱལ་མར་ཀེཊ་ནང་འཛུལ་ནི་གི་འདི་འཇམ་ར་འཇམ་མས་ཟེར་ཞུ་ནི་ལགས། ད་ན་གཞོན་འདི་ཚུ་ལྕོགས་གྲུབ་འདི་འདུག་སྨོ་ལགས། ད་རེས་ནངས་པ་ད་ཀེམ་ར་དེ་སྒང་བཟུམ་སྦེ་སྦེ་ང་བཅས་ཊའིམ་ནང་ཀེམ་ར་གནམ་མེད་ས་མེད་ལཱ་ཁག་ཡོད་ལགས། ཏེ་ང་བཅས་འབད་རུང་རང་གིས་ཉོ་བ་ཅིན་ཨིན་བེསི་མེནཊ་ཧའི་འགྱོཝ་མས། རོགས་ཀྱི་ནང་ལས་ཧ་ཡར་ནང་ཧ་ཡར་ཅར་ཇེས་ཟེར་འདི་ནང་ལུ་2་lakhs plus སྤྲོད་དགོ་ལགས། ཏེ་ད་རེས་བཟུམ་ཅིག་འབད་བ་ཅིན་ཡོདཔ་ཅིག་འབུམ་གཅིག་ནང་འཁོད་ནང་ར་ང་བཅས་ཀྱིས་ད་ཀྲིག་ཀྲི་ཅིག་འབད་མི་ཅིག་ཉོ་ཚུགས་པས། ཏེ་ཨ་ནི་འབད་ཞིནམ་ལས་ད་མ་པ་ལས་ར་ད་ལྟོ་ཨ་ལུ་འདི་ཚུ་རིག་པ་ཡོད་ནི་འདི་གིས་ད་ཡོདཔ་ཅིག་ཁ་ལས་ཏེ་ཌའི་རེཀ་ཤཱན་ཡང་ཁོང་ར་གིས་ཊུ་ཊོ་རི་ཡཱལ་ཚུ་བལྟ་ཨེ་ཌི་ཊིང་ཡང་ཨ་ནི་བལྟ་སྦེ་སྦེ་འབད་ཚུགས་པས་ལགས། ད་ཨ་ནི་འབད་ག་ལས་ཁོང་ར་གིས་ད་ལྟོ་འབད་འབད་དེ་མངམ་གིས་ཏེ་མིའུ་ཛིཀ་བི་ཌིའོ་ཅིག་ཤུཊ་འབད་དེ་འབད་རུང་ག་ཅི་འབད་རུང་ཅིག་འབད་འབད་བ་ཅིན་ཏེ་ཨིན་ཊར་ནེ་ཤ་ནཱལ་མར་ཀེཊ་ནང་ར་ཧིཊ་འབད་ཚུགས་པ་ཅིན་འདི་ཏེ་པི་ལེཊ་ཕོམསི་ལེ་ཤ་འདུག་ལགས། སོ་ཨ་ནི་འབད་ནི་ན་གཞོན་འདི་ཚུ་གིས་ད་གློག་བརྙན་ནང་ལུ་ཡོད་མི་འདི་ཨོཕ་ཀོརསི་ད་རུང་ཡོད་མི་ཚུ་གིས་འབད་འབད་དེ་སྨོ་ལགས། ཏེ་ད་རུང་ག་དེམ་ཅིག་སྦེ་ལ་ལུ་ཅིག་གློག་བརྙན་ནང་ལུ་ག་ཅི་ལོ་ད་ཨ་ཙི་ཅིག་ལཱ་ཁག་བཏང་ནི་མས་ཟེར་བ་ཅིན་ད་ཁོང་ར་གི་ད་སྐད་དེམ་ཅིག་བ་ཅིག་ལེགས་ཤོམ་འདུག་ལགས། ད་ཨ་ནི་ཚུ་གིས་ད་ཁོང་ར་གི་མུ་བི་ཤོཊ་མིའུ་ཛིཀ་བི་ཌིའོ་ཅིག་བཟོ་སྟེ་འབད་རུང་ཏེ་ཡུ་ཊུབ་ནང་ལས་འབད་འབད་བ་ཅིན་འདི་ཏེ་ཨར་ནིང་འདི་ཚུ་ཡང་ཨ་ནཱ་དྲག་པས། དེ་ལས་ཁོང་གིས་ད་ཊིཀ་ཊོཀ་ནང་འགྱོ་སྟེ་འབད་རུང་ད་ཨ་ནི་ང་བཅས་ད་ཅི་ཞུ་དོ་ང་བཅས་ཀྱི་ཊའིམ་ནང་འབད་ས་ཨ་ཙི་ཅིག་ལཱ་ཁག་འདུག་ཟེར་སླབ་པས། ད་ད་ལྟོ་ཨིན་ན་ལྷོདཔ་ད་ད་ཊིཀ་ཊོཀ་བཟུམ་ཅིག་འབད་བ་ཅིན་ད་གནམ་མེད་ས་མེད་ཨི་མི་ཌི་ཡེཊ་འདུག་པ་ལགས། ང་བཅས་ཕྱི་ཁ་གི་མི་འདི་ཚུ་གཅིག་ཁར་ཨིན་ཊར་ཨེཀཊ་འབད་ནི་གི་ཨི་མི་ཌི་ཡེཊ་འདུག། ད་འདི་ང་བཅས་ཀྱིས་ད་རང་ནང་ན་ཚུ་སྒྲུབ་ངོ་ཤེས་དོ་བཟུམ་སྦེ་གཅིག་གིས་གཅིག་ཏེ་ཡོདཔ་ཅིག་ཁ་ལས་ད་ཕྱི་ཁ་གི་འདི་ཚུ་ག་ར་ངོ་ཤེསཔ་འགྱོཝ་མས་ལགས། ཨ་ནཱ་ཊིཀ་ཊོཀ་ནང་ལས་འབད་ལགས། ས་ཨ་ནི་བཟུམ་འབདཝ་ད་ལུ་མར་ཀེཊ་འདི་ཁོང་གིས་སྦེ་ཐུརུ་ཨ་ནཱ་ལས་སྦེ་ང་བཅས་ཀྱིས་ད་མར་ཀེ་ཊིང་འབད། དེ་ལས་ཡུ་ཊུབ་འབད་རུང་ཡུ་ཊུབ་ནང་ལུ་ད་འབྲུག་པའི་གི་ཁོང་ཚིག་ཧ་མ་གོ་རུང་ཞབས་ཁྲ་བལྟཝ་ད་ལུ་མར་ཀོ་མེནཊ་ནང་ཚུ་བལྟཝ་ད་ལུ་འདི་ཁོང་གིས་ཚིག་ཧ་མ་གོ་རུང་གདངས་ཧེ་ནི་འདི་གིས་ལགས། ཁོང་གིས་བལྟ་མི་ལེ་ཤ་འདུག་ལགས། ཏེ་ཨ་ནི་འབདཝ་ད་ལུ་ད་ང་བཅས་ན་གཞོན་འདི་ཚུ་ལུ་འདི་ད་སྤྲོ་བ་ད་ཅི་ང་བཅས་ཀྱི་དུས་ཚོད་ནང་ལྷོདཔ་ད་ད་ཅི་ཞུ་དོ་བཟུམ་སྦེ་ཨིན། ད་གློག་བརྙན་ནང་སྤྲོ་བ་ཡོད་དེ་འབད་རུང་ཚོང་སོ་སོ་ཅིག་རྐྱབ་སྟེ་འབད་རུང་ང་བཅས་ཀྱིས་ཨ་ནི་སྦེ་ཚོང་སོ་སོ་རྐྱབ་སྟེ་གི་ར་བཟའ་དགོ་པས་ལགས། ཏེ་ད་ལྟོ་ནང་འབད་བ་ཅིན་ཁོང་གིས་ཕུལ་ཊའིམ་ཀ་རི་ཡར་ཅིག་ཨ་ནི་ནང་ལུ་བཟོ་ཚུགས་ནི་བཟུམ་ཅིག་མཐོངམ་མས་ལགས། ག་ཅི་ཟེར་ན་ད་ཅི་ང་བཅས་ལུ་འདི་ཨ་ནི་སྦེ་འགྱོ་དགོ་མི་འདི་དོན་དག་ངོ་མ་ར་ང་བཅས་ཀྱི་ནང་ལུ་ལྷོདཔ་ད་ཨོ་ཌི་ཡེནསི་སྨོ་ལགས། ཨོ་ཌི་ཡེནསི་བེསི་མངམ་མེད་ནི་འདི་གིས་ལགས། ཏེ་ད་ལྟོ་གི་ནང་བཟུམ་འབད་བ་ཅིན་ཏེ་རང་གི་ནང་ལུ་ཊེ་ལེནཊ་ར་ཡོད་པ་ཅིན་ཏེ་ད་ཅི་འབད་བ་ཅིན་ནེ་པ་ལིསི་འདི་ཚུ་གིས་བལྟ་མས་ལགས། ད་ག་དེམ་ཅིག་ད་ཕྱི་ཁ་གི་འདི་ཚུ་ནང་ལུ་བལྟ་སྦེ་སྦེ་ཏེ་ཡུ་ཊུབ་ནང་འབད་བ་ཅིན་མི་ལི་ཡཱནསི་སྦེ་འདུག་ལགས། སོ་ཨ་ནི་འབད་བ་ཅིན་ཟླཝ་རེ་ནང་ལུ་ཁོང་ལུ་ཨར་ནིང་ག་དེམ་ཅིག་འོངམ་མས་ལགས། ཏེ་ང་བཅས་ཀྱི་གུ་རུབ་འདི་ཚུ་ཡང་ད་ཨ་ནཱ་འགྱོ་དེས་ལགས། ད་བིའུ་སི་འདི་ཚུ་འདི་སྒང་འབད་བ་ཅིན་མི་འོང་ལགས། ད་ལྟོ་གི་ང་བཅས་མིའུ་ཟིག་བི་ཌིའོ་ཅིག་རི་ལིསི་འབད་དེ་རུང་མི་ལི་ཡོནསི་ནང་འོང་ནི་འགོ་བཙུགས་ཡི་ལགས། ད་བིའུ་སི་འདི་ཚུ། ཏེ་མི་ལི་ཡོནསི་ཟེར་བའི་སྒང་ལས་སྨོ་ལགས། ང་བཅས་ཀྱི་འབྲུག་པའི་གི་པོ་པུ་ལེ་ཤཱན་བལྟ་བ་ཅིན་ད་ལྟོ་1 མི་ལི་ཡོན་ར་མེད་ལགས། སོ་མི་ལི་ཡོནསི་སྦེ་4 5 6 མི་ལི་ཡོནསི་བིའུ་སི་ཡོད་པའི་སྒང་ལས་ཏེ་ལྟ་མི་འབྲུགཔ་མེན་པས་ལགས། ཏེ་ཕྱི་ཁ་གི་མི་འདི་ཚུ་གིས་བལྟ་དོ་མས། ད་ཨ་ནི་སྦེ་སྦེ་འགྱོ་བའི་སྒང་ལས་ཏེ་ང་བཅས་ལུ་ད་ལྟོ་ཕུལ་ཊའིམ་ཀ་རི་ཡར་སྦེ་ང་བཅས་བེསི་སྦེ་སྦེ་ན་གཞོན་འདི་ཚུ་གིས་འདི་བཟོ་ནི་གི་གོ་སྐབས་འདུག། ཏེ་ཨ་ནི་འབད་ནི་འདི་གིས་ད་ན་གཞོན་འདི་ཚུ་གིས་འདི་ཏེ་ད་ཨ་ནི་རྐྱངམ་ཅིག་མེན་ལགས། ད་ཁོང་གིས་ད་ཁོང་ར་གིས་དེ་ནང་ཕར་ཨའི་ཊི་གི་ནང་ལས་ཁོང་ར་གི་ཨེཔ་འདི་ཚུ་མ་འདྲཝ་ཅིག་སྦེ་སྦེ་ཁོང་གིས་བཟོ་ཚུགས་ཏེ་ཊིག་ཊོག་བཟུམ་ཅིག་ང་བཅས་འབྲུག་པའི་གི་ན་གཞོན་ཅིག་གིས་བཟོ་ཚུགས་ཏེ་འབད་རུང་ལགས། ཨ་ནི་བཟུམ་ཅིག་གི་ཨེཔ་ཅིག་ཌིཝེ་ལོབ་འབད་ཚུགས་ཏེ་འབད་རུང་ཏེ་ཁོང་གིས་ཨ་ནི་འགྱུར་ར་འགྱུར་བའི་སྒང་ལས་ཀོན་ཊེནཊ་ལེགས་ཤོམ་ཡོད་དེ་ཨེཔ་འདི་ར་ལེགས་ཤོམ་ཡོད་པ་ཅིན་འདི་འབྲུགཔ་གིས་བཟོ་བཟོཝ་མས། འདི་ཕྱི་ཁ་གི་མི་གིས་བཟོ་བཟོཝ་མས་ཟེར་མི་གིས་བལྟ་ར་མི་བལྟ་སྨོ་ཤིག་ལགས། ཨ་ནི་འབད་བའི་སྒང་ལས་ཏེ་ད་ལྟོ་གི་ན་གཞོན་འདི་ཚུ་ལུ་ཏེ་ཊེཀ་ནོ་ལོ་ཇི་ཨ་ནེམ་ཅིག་འདུག། པི་ལེཊ་ཕོམསི་ཨ་ནེམ་ཅིག་འདུག། ཁོང་ལུ་ཏེ་གོ་སྐབས་ད་ང་བཅས་བཟུམ་སྦེ་ཚོང་ཨ་ནི་སྦེ་སོ་སོ་སྦེ་རྐྱབ་སྡོད་མ་དགོ་པས་ལགས། ཁོང་ལུ་ཏེ་གོ་སྐབས་གནམ་མེད་ས་མེད་མ་འདྲཝ་འདུག་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ད་ན་གཞོན་འདི་ཚུ་གིས་ད་ཅི་མནོ་དོ་བཟུམ་སྦེ་ང་བཅས་བཟུམ་སྦེ་སྦེ་ད་ཝི་དིན་བྷུ་ཊཱན་རྐྱངམ་ཅིག་མནོ་བསམ་མེན་པར་ལགས། ཨའུཊ་ཨོཕ་བོགསི་སྦེ་ཕྱི་ཁ་ལུ་མནོ་བསམ་བཏང་འབད་བ་ཅིན་ཤུལ་ལས་ད་ཅི་ཞུ་དོ་བཟུམ་སྦེ་ལགས། ཁོང་གིས་ཨ་ནི་ཨེཔ་ཅིག་བཟོ་སྟེ་གིས་སྦེ་འདི་ཨེགསི་པི་ལོར་འགྱོ་སྦེ་སྦེ་ཕར་དང་ཚུར་འགྱོ་སྦེ་སྦེ་འདི་གི་པོ་ཊེན་ཤལ་འདི་ཁོང་ར་གིས་མི་ཤེས་དོ་འོང་ལགས། ད་ཨ་ནི་ཅིག་འགྱོ་འབད་བ་ཅིན་ཏེ་ང་བཅས་ཀྱི་ད་ཊོབ་10 རི་ཅེསཊ་གི་ཡ་ཕི་ལིསཊ་ནང་ལས་ཏེ་ང་བཅས་འབྲུག་གི་ན་གཞོན་འདི་ཚུ་གིས་ཚུད་ནི་གི་གོ་སྐབས་གནམ་མེད་ས་མེད་འདུག་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ནཱ་ལས་དུས་ཚོད་བཏོན་སྦེ་ཏེ་ང་བཅས་ལས་རིམ་ནང་ལུ་ད་བཅའ་མར་གཏོགས་གནང་མི་འདི་ལུ་བཀའ་དྲིན་ཆེ་ཞུ་ནི་ལགས། ལས་རིམ་གཟིགས་མི་སྐུ་མགྲོན་ཡོངས་ལུ་འབད་བ་ཅིན་ང་བཅས་བྷུ་ཊཱན་ཊུ་ཌེ་ལུ་རྒྱབ་སྐྱོར་མཛད་དེ་ར་ཡོད་ལགས་སྨོ་ལགས། ཏེ་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཞུ་ནི། ཏེ་འདི་གིས་མ་ཚད་པར་ད་རུང་རྒྱབ་སྐྱོར་ཐེབས་ཟེར་དེ་ར་ཞུ་ནི་ཞུ་ནི་ལགས། བཀའ་དྲིན་ཆེ།